ནི་ཀུན་ཏུ་བཟང་པོའི་ཟློས་གར་གྱི་རྣམ་ཐར་འདི་མར་མཇུག་བསྡུ་བ་གི་ལགས། ད་ཨ་ནི་འབདཝ་ད་ལུ་ཏེ་ཐམས་ཅད་སྒྱུ་མར་སྦྱངས་པ་འདིའི་ངོར་ཟེར་མས། གནོད་བྱེད་པ་དག་ཕན་དུ་མཚུངས་གྱུར་པས། ཙན་དན་སྟེའུ་མཉམ་ཞིག་ཆོས་ཀྱི་ལས། ལེགས་པར་གྲུབ་ལ་མཆོད་པ་ཆེན་པོ་གསུངས་ཟེར། ད་ཀུན་མཁྱེན་རིན་པོ་ཆེ་ཟེར་མི་འདི་ཏེ་ད་འཕགས་པ་སྤྱན་རས་གཟིགས་ཨིན་མས། དེ་འབད་ནི་འདི་གིས་ཆོས་ཐམས་ཅད་ཏེ་སྒྱུ་མ་ལྟ་བུ་སྦེ་རང་བཞིན་གྱིས་མ་གྲུབ་པ་སྦྱངས་པ་ཏེ་ཀུན་མཁྱེན་རིན་པོ་ཆེ་བྱང་ཆུབ་སེམས་དཔའ་དེ་གི་ངོ་ནང་ལུ་གནོད་བྱེད་པ་དག་ཕན་དུ་མཚུངས་གྱུར་པས་ཟེར། གང་ལ་གནོད་པ་བྱས་ཀྱང་བདེ་འབྲེལ་བ། དེ་ཡི་འབྱུང་གནས་དེ་ལ་ཕྱག་འཚལ་ལོ་ཟེར། ཏེ་ང་བཅས་ར་ཕར་སྤྱོད་འཇུག་ནང་ལུ་གསུངས་དོ་བཟུམ་སྦེ་མས་སྨོ་ལགས། དེ་བཟུམ་སྦེ་ཀུན་མཁྱེན་རིན་པོ་ཆེ་ཁོ་རའི་གི་བསྟོད་པ་བཅོམ་ལྡན་སྙིང་རྗེ་མ་ནང་ལུ་ཡོད་པ་དེ་སྨོ་ཤིག་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ད་ཀུན་མཁྱེན་རིན་པོ་ཆེ་ཟེར་མི་འདི་བྱང་ཆུབ་སེམས་དཔའ་ཏེ་འཕགས་པ་སྤྱན་རས་གཟིགས་སྐུ་ངོ་བོ་ཨིནམ་ལས་བརྟེན་ཏེ་གིས་སྦེ་ཆོས་ཐམས་ཅད་སྒྱུ་མ་ལྟ་བུ་སྦེ་སྦྱངས་པ་དེའི་ངོ་ནང་ལུ་གནོད་པ་བྱེད་མི་དང་ཕན་འདོགས་མི་འདི་ཁོ་ལུ་ཁྱད་པར་ག་ནི་ཡང་མེད་གསུངས་མས། ཁོ་གིས་སེམས་ཅན་ཨ་ནི་གིས་ང་ལུ་གནོད་པ་བཀལཝ་མས་ཟེར་དེ་ལུ་ཐུགས་ཁྲོ་ནི་དང་ཨ་ནི་གིས་ང་ལུ་ཕན་བཏགསཔ་མས་ཟེར་དེ་ལུ་ཐུགས་རྗེས་སུ་ཆགས་ནི་མེད་ཟེར། ཙན་དན་སྟེའུ་མཉམ་ཞིག་ཆོས་ཀྱི་ལས་ཟེར། ཙན་དན་དང་སྟེའུ་ཅོག་ར་འཐདཔ་གསུངས་མས་ཨིན་མས། ད་ཙན་དན་ཟེར་བ་ཅིན་ཏེ་ཤིང་རིན་ཐང་ཆེན་པོ་མས་ཨིན་མས། ཏེ་ད་སྟེའུ་ཟེར་བ་ཅིན་ཙན་དན་འདི་གཏོར་མའི་གི་སྟ་རེ་འདི་ཨིན་མས། ད་ཨ་ནི་འབདཝ་ད་ལུ་དེ་ཚུ་ཅོག་ར་འཐདཔ་སྦེ། ཏེ་ད་ཨ་ནི་འབདཝ་ད་ལུ་ད་ཀུན་མཁྱེན་རིན་པོ་ཆེ་ཐུགས་མཉེས་དགོ་པ་ཅིན་ང་བཅས་ག་ཅི་འབད་དགོ། ཀུན་མཁྱེན་རིན་པོ་ཆེ་ཐུགས་མཉེས་ནི་གི་དོན་དག་ལུ་ང་བཅས་ཀྱིས་ད་ལྷ་ཁང་བཞེངས་སྐུ་ཐང་བཞེངས་ད་ཨ་ནི་བཟུམ་སྦེ་འབད་དགོ་མེན་ན། དེ་སྦེ་མེན་གསུངས་མས། རྩ་བ་ར་ང་བཅས་ར་ཏེ་ད་ང་བཅས་ར་ཡ་ཀུན་མཁྱེན་རིན་པོ་ཆེ་ཁོ་ར་གིས་དེ་ལས་བདག་ཅག་གི་སྟོན་པའི་གི་དགའ་ལྡན་གནས་གསུམ་ནང་ལུ་སྙིགས་མ་ལྔ་ཞིག་གདུལ་དཀའ་འདུས་འདི་ལ། སངས་རྒྱས་གཞན་རྣམས་སྤྲོ་བ་ཞན་པའི་ཚེ། མགོན་པོ་ཁྱོད་ཀྱི་ཐུགས་རྗེས་བདག་ཅག་ལ། ལྷག་པར་བྱུང་སྙམ་སྙིང་ནས་གསོལ་བ་འདེབས་ཟེར། བཀའ་དྲིན་འདི་ཨ་ནི་སྦེ་དྲནམ་མས། དེ་འབདཝ་ད་ལུ་བཀའ་དྲིན་འདི་ག་དེ་སྦེ་ཡར་ལན་འཇལ་དགོ་ཟེརཝ་ད་ལུ་བཀའ་དྲིན་ལན་ལོན་བདག་ལ་མཐུ་མེད་ཀྱང་ཟེར། ལུས་ངག་ཡིད་གསུམ་གང་གིས་འབངས་སྦྱར་ནས། ཚུལ་གནས་ཐོས་བསམ་སྒོམ་ལ་འབད་པ་ཡིས། ཁྱོད་ཀྱི་བསྟན་པ་འཛིན་སྐྱོང་སྤེལ་བར་ཤོག་ཟེར། ཁོ་ར་གིས་ཐུགས་སྨོན་དེ་སྦེ་གནང་དོ་བཟུམ་སྦེ་ར་ང་བཅས་ཀྱིས་ཀུན་མཁྱེན་རིན་པོ་ཆེ་གི་ཞབས་ཏོག་ཀུན་མཁྱེན་རིན་པོ་ཆེ་གི་ཐུགས་ཀྱི་རེ་བ་འདི་བསྐང་དགོ་པ་ཅིན་དེ་ལས་ཏེ་ག་ཅི་འབད་དགོ་ཟེར་བ་ཅིན་ཏེ་ད་ལེགས་པར་གྲུབ་ལ་མཆོད་པ་ཆེན་པོ་གསུངས་ཟེར། ཆོས་ཀྱི་ལས་འབད་དེ་གིས་སྦེ་ཐོས་པ་བསམ་པ་སྒོམ་པ་གི་སྟེང་ནས་བཀའ་བརྒྱུད་གོང་མའི་གི་རྗེས་སུ་འཇུག། སྔོན་བྱོན་གོང་མའི་གི་རྣམ་ཐར་རྗེས་འཇུག་གདུལ་བྱ་གི་ཉམས་ལེན་འདི་རྩལ་དུ་བཏོན། ང་བཅས་བཀའ་བརྒྱུད་རིན་པོ་ཆེ་གང་དུ་གཤེགས་པའི་གི་ལམ་བདའ་སྟེ་གིས་དེ་ལས་གཡོ་བ་མེད་པར་འགྱོ། དམ་པའི་ཆོས་འདི་ལུ་ཏེ་ཐོས་བསམ་སྒོམ་གསུམ་གོམ་སྟབས་མ་ནོར་བར་ཏེ་འབད་བ་ཅིན་དེ་བ་ལྷག་པའི་གི་ཏེ་ཀུན་མཁྱེན་རིན་པོ་ཆེ་ལུ་མཆོད་པ་གང་ཡང་མེད་ཟེར། ཨ་ནི་གནམ་མེད་ས་མེད་ཚིག་ཏེ་ད་ང་བཅས་ར་ཏེ་བླ་མ་མཉེས་ནི་གི་ཆེད་དུ་ག་ཅི་འབད་དགོ་པས་ཟེརཝ་ད་ལུ་ད་ཨ་ནི་འདི་ཚུ་ཨིན་མས་པ་ཏེ་ཨིན་མས། མི་ཕམ་རིན་པོ་ཆེ་གིས་ཕར་མི་ཕམ་རིན་པོ་ཆེ་ཨ་ནི་སྦེ་གསུངས་ཏེ་ཡོད་པ་ཏེ། གསེར་དང་བོང་བ་མཉམ་པའི་འཕགས་མཆོག་ལ། སྲིད་ཞིའི་ཕུན་ཚོགས་བསྟབས་ཀྱང་ཅི་དགེ་སྟེ། དེ་ཡི་ཐུགས་ལ་བརྣག་པའི་ཆོས་བཟུང་ན། དགོངས་པ་ཡོངས་སུ་རྫོགས་པར་འགྱུར་ཞེས་གྲགས་ཟེར། དེ་སྦེ་གསུངས་མི་འདི་ད་ད་ལྟོ་ཀུན་མཁྱེན་རིན་པོ་ཆེ་གི་ནང་ལུ་ཐམས་ཅད་སྒྱུ་མར་སྦྱངས་པ་འདི་ཡི་ངོར། གནོད་བྱེད་པ་དག་ཕན་དུ་མཚུངས་གྱུར་པས། ཙན་དན་སྟེའུར་མཉམ་ཞིག་ཆོས་ཀྱི་ལས། ལེགས་པར་གྲུབ་ལ་མཆོད་པ་ཆེན་པོ་གསུངས་ཟེར་ཨིན་མས། དེས་ཅི་ཉིད་འདོད་དགུར་བསྒྱུར་ན། དམ་པའི་མཛད་པ་ནམ་མཁའི་མཛོད་མཐུན་པས། གང་ཞིག་གང་ལ་དད་པའི་ལག་འཆང་ཡང་། ཕུན་ཚོགས་ཐོབ་པ་ཐེ་ཚོམ་ག་ལ་དགོས་ཟེར། ད་ཏེ་ཀུན་མཁྱེན་རིན་པོ་ཆེ་ཟེར་མི་འདི་ཡིད་བཞིན་གྱི་ནོར་བུ་དང་དཔག་བསམ་གྱི་ཤིང་ལྟ་བུ་ཨིན་ཟེར། ང་བཅས་ར་གིས་གསོལ་བ་བཏབ་པ་ཅིན་ཏེ་ད་ང་བཅས་ར་འགྲོ་བའི་རེ་བ་སྐོང་མཛད་དཔག་བསམ་ཤིང་། རྟག་ཏུ་ཆོས་སྒྲ་སྒྲོག་བྱེད་རྔ་ཆེན་པོ། སྒྲ་དབྱངས་ཡོན་ཏན་ཀུན་གྱི་རིན་ཆེན་ཏེ། དཔལ་ལྡན་ངག་དབང་ནོར་བུ་དེ་ཆ་ཟེར་ཟེར་ཡོདཔ་སྨོ། ད་ཨ་ནི་བཟུམ་སྦེ་ར་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དམ་པའི་ག་ཅི་ལོ། དེས་ཅི་ཉིད་འདོད་དགུར་བསྒྱུར་བས་ན་ཟེར། ད་ཀུན་མཁྱེན་རིན་པོ་ཆེ་གིས་ད་འདོད་དགུར་བསྒྱུར་ཚུགས་གསུངས་མས། སྲིད་པ་གསུམ་པོ་ད་ག་ཅི་ར་འབད་དེ་འབད་ས་ཅི་རུང་ཨིན་མས། དམ་པའི་མཛད་པ་ནམ་མཁའི་མཛོད་མཐུན་པས་ཟེར། ད་དམ་པའི་མཛད་པ་ང་བཅས་ཀྱིས་མཐའ་དང་ཚད་བཟུང་དུ་དཔག་སྟེ་གིས་སྦེ་ཨ་ནེམ་ཅིག་ཨིན་མས་ཟེར་བ་ཅིན་ང་བཅས་ཀྱིས་ཚོད་དཔག་ཚུགས་ག་ཟེར་བ་ཅིན་དཔག་མི་ཚུགས་གསུངས་མས། དེ་སྐད་ཅིག་མ་དང་བསྐལ་པ་མཉམ་པ་སྦེ་ཏེ་ད་སྤྲུལ་ཚུགས་པའི་གི་བྱང་ཆུབ་སེམས་དཔའི་གི་མཛད་པ་ཨིན་པས། གྲུབ་པའི་གི་མཛད་པ་ཨིན་པས། ཨ་ནི་འབདཝ་ད་གང་ཞིག་གང་ལ་དད་པའི་ལག་འཆང་ཡང་ཟེརཝ་ད་ལུ་ཏེ་སེམས་ཅན་རང་རང་སོ་སོ་གི་མོས་པ་དང་བསྟུན་ཏེ་གིས་སྦེ་ཏེ་དེའི་གི་ངོ་ནང་ལུ་རང་གི་བློ་དང་འཚམས་པའི་གི་ཏེ་བྱང་ཆུབ་སེམས་དཔའ་འདི་ཚུ་གི་མཛད་པ་འདི་སྟོན་འོངམ་ད་ལུ་ཕུན་ཚོགས་ཐོབ་པ་ཐེ་ཚོམ་ག་ལ་ཡོད་ཟེར། རང་གི་མོས་པའི་རྗེས་སུ་འབྲང་། ཏེ་རང་གི་མོས་པའི་གི་དེ་ནང་ལུ་ཤར་མི་གི་བླ་མ་དགེ་བའི་བཤེས་གཉེན་བྱང་ཆུབ་སེམས་དཔའ་འདི་ཚུ་ལུ་གསོལ་བ་རྩེ་གཅིག་ཏུ་བཏབ། དེ་ལུ་དད་པ་དང་མོས་གུས་མ་ལོག་པ་ཅིན་རང་གི་འདོད་པ་ཐམས་ཅད་གྲུབ་པ་ལུ་ཏེ་ཐེ་ཚོམ་གང་ཡང་མེད་ཟེར་མས་ཨིན་མས། ཕུན་ཚོགས་ཐོབ་པ་ཐེ་ཚོམ་ག་ལ་དགོས་ཟེར། ད་ཨ་ནི་ནཱ་ལས་ཕར་ཏེ་ཀུན་མཁྱེན་རིན་པོ་ཆེ་གི་རྣམ་ཐར་ཏེ་ད་རྡོ་རྗེ་སློབ་དཔོན་ཆེན་པོ་པདྨ་དཀར་པོའི་གི་ཏེ་ད་ཚུལ་ལ་གླེང་བ་ཟེར་ཨིན་མས། ཚུལ་གླེང་བ། ད་ཨ་ནི་ཡོད་པ། རྡོ་རྗེ་སློབ་དཔོན་ཆེན་པོ་པདྨ་དཀར་པོའི་ཚུལ་རྣམ་པར་གླེང་བ་ཀུན་ཏུ་བཟང་པོའི་ཟློས་གར་ཟེར་མི་འདི་ཨིན་མས་ལགས། ད་ཨ་ནི་ཀུན་མཁྱེན་རིན་པོ་ཆེ་ཁོ་རའི་གི་ཞལ་གསུང་མ་ཏེ་རྣམ་ཐར་ཏེ་དེ་སྙན་ངག་གི་རྒྱན་དང་གཅིག་ཁར་སྦྱར་ཏེ་འབདཝ་ལས་བརྟེན་ཏེ་ང་བཅས་ཀྱིས་ལ་ལུ་ཅིག་ཏེ་དེ་ནང་ལུ་ཇི་མ་ཇི་བཞིན་པ་སྦེ་ཏེ་གོ་ཡང་མི་ཚུགས་པས་ལགས། ཏེ་ང་ར་གིས་ཨ་ཙི་རེ་གོ་མི་འདི་ཙམ་ཅིག་ཏེ་དེ་ནང་ལུ་ཕྲན་བུ་ཅིག་ཕུལ་ཟེར་ཞུ་ནི། ཏེ་ཀུན་མཁྱེན་རིན་པོ་ཆེ་ཁོ་ར་གིས་ག་དེ་སྦེ་གསུངས་ཡི་ཟེར་བ་ཅིན། ཡུལ་ཆེར་སྨྲ་འདི་ཤར་ཕྱོགས་ཚིག་རྒྱན་གྱི། བློ་གསལ་དགའ་བ་སྐྱེད་པའི་སྲོལ་ལུགས་ལས་ཟེར། ད་ཏེ་ ཏེ་ད་ཡར་ལས་མར་སྙན་ངག་གི་རྒྱན་སྦྱར་ཏེ་ཏེ་རྒྱ་གར་སྙན་ངག་ནང་ལུ་ཏེ་ད་ཤར་ཕྱོགས་གོ་ཌ་པ་དང་ལྷོ་ཕྱོགས་བེ་ད་པ་ཟེར་གཉིས་ཡོད་པའི་ནང་ལས་ད་ལྟོ་ནཱ་ཀུན་མཁྱེན་རིན་པོ་ཆེ་གི་སྙན་ངག་གི་འགྲོ་སྟངས་འདི་ཏེ་རྒྱ་གར་ཤར་ཕྱོགས་ཏེ་གོ་ཌ་པའི་གི་ལུགས་ལྟར་དུ་སྦེ་ཨིན་གསུངས་མས། དེ་ཨིནམ་ལས་བརྟེན་ཏེ་ཡུལ་ཆོས་མ་འདི་ཤར་ཕྱོགས་ཚིག་རྒྱན་ཞེས། བློ་གསལ་དགའ་བ་སྐྱེད་པའི་སྲོལ་ལུགས་ལས་ཟེར། ང་བཅས་ར་བློ་གསལ་ལྷག་པར་དུ་སྙན་ངག་ལུ་བྱང་ཡི་གི་ཏེ་བློ་གསལ་འདི་ཚུ་དགའ་བ་སྐྱེད་པའི་སྲོལ་ལུགས་ལས། རྫུན་པར་དོགས་པ་མི་འོས་ཟེར། ཁོ་སྙན་ངག་མཁས་ནི་འདི་གིས་སྙན་ངག་གི་རྒྱན་སྦེ་བརྩམས་ཡི། ཁོ་ར་ཁོ་ར་གནམ་མེད་ས་མེད་ཏེ་འདྲོག་སི་སི་སྦེ་ཨ་ནི་སྦེ་བཅར་ནུག་ཟེར་དེ་བཟུམ་མའི་གི་དོགས་པ་ཟ་ནི་མི་འོང་གསུངས་མས། ཚིག་གི་རྒྱན་འདི་འབད་ས་ཕར་སྙན་ངག་གི་རྒྱན་འདི་གིས་སྦེ་ཏེ་སྙན་ངག་གི་ལུགས་ལྟར་དུ་སྦེ་འབདཝ་མས། དེ་ནང་གི་དོན་འདི་ཁོ་ར་ཇི་མ་ཇི་བཞིན་ཀུན་མཁྱེན་རིན་པོ་ཆེ་ཁོ་རའི་གི་སྐུ་ཚེ་གཅིག་གི་མཛད་པ་དང་པོ་འཁྲུངས་པའི་གི་སྐབས་ལས་ཏེ་ག་དེ་སྦེ་མཛད་ཅི་ག་གི་རིམ་པ་འདི་ཚུ་ཨིན་ཟེར་མས་པ། རྫུན་པར་དོགས་པ་མི་འོས་ཞེ་དམ་པ། སློབ་མའི་ཚོགས་ཀྱི་ནད་ངོར་སྨྲས་པ་ཡིན་ཟེར། དེ་ཡང་ཏེ་ད་སློབ་མ་འདི་ཚུ་གིས་གསོལཝ་བཏབ་སྟེ་གིས་སྦེ་ད་ཀུན་མཁྱེན་རིན་པོ་ཆེ་ཁྱོད་རའི་གི་རྣམ་ཐར། ཀུན་མཁྱེན་རིན་པོ་ཆེ་ཟེར་མི་འདི་བོད་གངས་ཅན་གྱི་ལྗོངས་ནང་ལུ་སྙན་ངག་ལུ་ཏེ་བལྟ་བ་ཅིན་ཝ་ཏེ་ད་ཀུན་མཁྱེན་རིན་པོ་ཆེ་ཟེར་མི་འདི་སྐུ་ཚེ་གཅིག་སྙན་ངག་སྦྱང་སྟེ་སྡོད་སྡོདཔ་འདྲས་མནོ་སྟེ་སྨོ་ང་བཅས་ར། ཨ་ནི་བཟུམ་མའི་གི་ད་མཁས་པ་ཟེར་མི་འདི་ཨ་ནི་མེན་པ། ཏེ་ཁོང་གིས་བརྩམས་བཞག་མི་ད་ཁོང་གིས་བརྩམས་བཞག་མི་གི་ད་དབུ་མ་བཟུམ་ཅིག་ལུ་ང་བཅས་མཇལ་བ་ཅིན་སྐུ་ཚེ་གཅིག་དབུ་མ་ར་སྦྱང་བཞུགས་བཞུགསཔ་འོང་ནི་མས་སྨ་རེ་ཟེར། ཁོང་གིས་བརྩམས་བཞག་བཞག་པའི་ཕྱག་ཆེན་གྱི་སྐོར་ཅིག་ང་བཅས་ཀྱིས་མཇལ་བ་ཅིན་པའོ། སྐུ་ཚེ་གཅིག་ཟེར་མི་འདི་ཕྱག་རྒྱ་ཆེན་པོ་གི་དོན་སྒོམ་བཞུགས་བཞུགསཔ་འོང་ནི་མས་ཟེར། ཁོང་གིས་བརྩམས་བཞག་བཞག་པའི་བསྐྱེད་རིམ་གྱི་ལོ་རྒྱུས་ཅིག་མཇལ་བ་ཅིན་པའོ། སྐུ་ཚེ་གཅིག་བསྐྱེད་རིམ་གྱི་སྦྱངས་པ་མཛད་བཞུགས་བཟུམ་སྦེ། ད་ཨ་ནི་ཚུ་མཁས་པ་ནས་མཁས་པའི་ཕུལ་དུ་ཕྱིན་པ་ཨིན་པའི་གི་བརྡ་འདི་ཨ་ནི་མས་པ། ཨ་ནི་འབདཝ་ད་ལུ་རྫུན་པར་དོགས་པ་མི་འོས་ཟེར། ཞེ་དམ་པ། སློབ་མའི་ཚོགས་ཀྱི་ནད་ངོར་སྨྲས་པ་ཡིན་ཟེར། སློབ་མ་འདི་ཚུ་གིས་ཏེ་གསོལཝ་བཏབ། ཏེ་ཀུན་མཁྱེན་རིན་པོ་ཆེ་འདི་དབྱངས་ཅན་མགྲིན་པར་བཞུགས་པའི་གི་ཏེ་ད་སྐྱེས་བུ་ཆེན་པོ་ཅིག་འབད་ནི་འདི་གིས་ཏེ་སྙན་ངག་གི་རྒྱན་དང་སྦྱར་ཡི་རྣམ་ཐར་གྱི་མཛད་པ་ཅིག་ང་བཅས་ལུ་གསུང་གནང་ཟེར། ད་ཨ་ནི་འབདཝ་ད་ལུ་ཏེ་དེ་ནང་ལུ་ཏེ་ཁོ་གིས་དེ་སྦེ་གསུངས་གསུངསམ་ཨིན་ཟེར། དེ་པདྨ་དཀར་པོ་རང་ཉིད་ཀྱི་བྱ་བ་ཆ་ཙམ་ཟེར། རྣམ་ཐར་ཆ་ཚང་མེན་གསུངས་མས། ཆ་ཤས་ཙམ་ཞིག་སྙན་ངག་གི་རི་མོར་བགྱིས་པ་ཆོས་འཁོར་རྡོ་རྗེ་གདན་ཞེས་པ་གནས་ཡངས་པ་ཅན་གྱི་ཡུལ་དབུས་སུ་སྦྱར་བ་བཞགཔ་ཨིན་ཟེར། ད་དེ་ནང་ལུ་ད་དོན་ཚན་འདི་ག་ཅི་ཡོད་ཟེར་བ་ཅིན་ཏེ་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་ཀུན་ཏུ་བཟང་པོའི་རྣམ་ཐར་ཟློས་གར་འདི་ནང་ལུ་གང་གིས་སྔོན་གྱི་རབས་དང་ནི། སྐྱེ་བ་ཇི་ལྟར་བཟུང་བ་དང་། བདག་ཉིད་ཆེ་དང་གཞན་དོན་ནོ་ཟེར། ད་ཁོ་གི་རྣམ་ཐར་གྱི་ཨ་ནི་ད་ལྟོ་ནཱ་ལས་མར་གྱི་དེ་ནང་གི་བརྗོད་བྱ་ག་ཅི་སྟོན་ཡི་ཟེར་བ་ཅིན་ཨ་ནི་མས་ལགས། བདག་ཉིད་ཆེ་ཡི་ལུགས་དང་ནི། བཙུན་མཁས་བཟང་པོའི་ཡོན་ཏན་བཞི། གཞན་གྱི་དོན་ནི་མཁས་པའི་ལས། ཞི་རྒྱས་དབང་དྲག་ཐམས་ཅད་དུའོ་ཟེར། ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ཞི་རྒྱས་དབང་དྲག་གི་ཕྲིན་ལས་རྣམ་པ་བཞི་ལུ་མངའ་བརྙེས་པའི་གི་བྱང་ཆུབ་སེམས་དཔའ་ཨིན། དེ་ཨིནམ་ལས་བརྟེན་ཏེ་གིས་ང་བཅས་ར་ཏེ་ད་ཀུན་མཁྱེན་རིན་པོ་ཆེ་ཁོ་རའི་གི་སྐུ་བཞུགས་པའི་གི་སྐབས་དེ་ལུ་ད་ལྷག་པར་དུ་ཏེ་ད་བྱང་ཆུབ་སེམས་དཔའི་གི་མཛད་པ་བླ་ན་མེད་པ་ཏེ་ད་བཤད་པའི་གི་འཁོར་ལོ། སྒྲུབ་པའི་གི་འཁོར་ལོ། བྱ་བ་ལས་ཀྱི་འཁོར་ལོ་གསུམ་ཆ་ར་སྟབས་གཅིག་ལུ་དུས་གཅིག་སྦེ་མཛད་ཚུགས་པའི་གི་ཏེ་སྐྱེས་བུ་དཔའ་བོ་ཨིན་པས་ལགས། བཤད་པའི་གི་འཁོར་ལོ་ལས་བལྟ་བ་ཅིན་བཤད་གྲྭ་མ་ཧེ་མཛོད་ཅིག་ཏེ་ད་ནཱ་ལས་གནས་ཡངས་པ་ཅན་ལོ་ཟེར་མི་ཚུ། རྒྱལ་བྱེད་ཚལ་ལོ་ཟེར་མི་ཚུ། བཤད་པའི་གི་སྡེ་འདི་ཚུ་བཙུགས། དེ་ལས་ཙཱ་རི་ཏེ་རྡོར་འཛིན་ལ་སོགས་པ་འདི་ཚུ་ནང་ལུ་ཏེ་ང་བཅས་ར་ཙཱ་རི་ཅིག་ཅར་ནང་ལུ་ཏེ་སྒྲུབ་པའི་གི་སྡེ་མང་དུ་ཅིག་བཙུགས། སྒྲུབ་པའི་གི་འཁོར་ལོ། བྱ་བ་ལས་ཀྱི་འཁོར་ལོ་གི་དབང་དུ་བཏང་སྟེ་འབད་ས་ཅིག་རུང་ད་ཏེ་ཁོ་ར་ཞལ་བཞུགས་པའི་སྐབས་ལུ་བོད་ཀྱི་མི་ཆེན་ཏེ་ད་ཆོས་ཀྱི་ཁ་ཐུག་ལས་འབད་བ་ཅིན་བླ་ཆེན། སྲིད་ཀྱི་ཁ་ཐུག་ལས་འབད་བ་ཅིན་སྡེ་པ་དཔོན་པོ་འདི་ཚུ་གིས་ཆ་མཉམ་ར་ཏེ་གཙུག་གི་ནོར་བུ་གི་བཏུད་ས་ཨིན་པས་ལགས། ད་ཨ་ནི་འབདཝ་ད་ལུ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཟེར་མི་འདི་ཏེ་ད་ང་བཅས་ར་གཞན་དང་མ་འདྲ་བའི་གི་སྐྱེས་བུ། དེ་ཡང་ད་ང་བཅས་ཀྱི་རང་ལུགས་ཀྱི་ཞེན་པ་ཙམ་ཅིག་གི་དབང་དུ་བཏང་སྟེ་མེན་པར་ཞིནམ་ད་ཏེ་ད་ལྟོ་ཁོ་ར་ཞལ་དངོས་སུ་མ་བཞུགས་ས་ཅིག་རུང་ཁོ་ར་བཞུགས་བཞུགསཔ་བཟུམ་སྦེ་ཁོ་རའི་གི་གསུང་འབུམ་འདི་ཚུ་ནང་མཇལ་བ་ཅིན་ཏེ་ད་ཀུན་མཁྱེན་རིན་པོ་ཆེ་མཇལ་དོ་བཟུམ་ཅིག་ར་ཨིན་ཟེར་ཞུ་ནི། དེ་ལས་བརྟེན་ཏེ་གིས་སྦེ་ང་བཅས་ར་ཀུན་མཁྱེན་རིན་པོ་ཆེ་གི་རྗེས་འཇུག་ཨིན་ཟེར་མི་འདི་ཚུ་གིས་ག་ཅི་འབད་དགོཔ་འདུག་ཟེར་བ་ཅིན་ཁ་གིས་ཏེ་ཀུན་མཁྱེན་རིན་པོ་ཆེ་གི་རྗེས་འཇུག་ཨིན་ཟེར། ཏེ་དཔེ་ཆ་ཀུན་མཁྱེན་རིན་པོ་ཆེ་ག་དེམ་ཅིག་མཛད་བཞག་ནུག་ལགས། ད་བཀའ་འབུམ་པོ་ཏི་ཏེ་21་གི་རྩིས་ཨིན་མས་སྨོ་ལགས། ཏེ་20་རྩ་གྲངས་སྦེ་འབད་མི་འདུག། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་མཇལ་བ་ཅིན་ཏེ་ད་ཆ་མཉམ་དེ་ནང་ལུ་ཏེ་ད་མདོ་སྔགས་རིག་གནས་དང་བཅས་པ་ཚང་ལ་མ་ནོར་བ་སྦེ་འདུག། ཨ་ནི་གི་སྟེང་ལས་ང་བཅས་ཀྱིས་ག་དེ་དྲག་དྲག་ཏེ་ད་ཀུན་མཁྱེན་རིན་པོ་ཆེ་གི་གསུང་འདི་མི་གོ་ཡས་ཟེར། ཁ་བས་ཟེར། སྙན་ངག་གི་རྒྱན་གྱིས་ཨིན་མས་ཟེར་གཡུག་མ་བཞག་པར་ཞིནམ་ད་ཏེ་ད་དེ་མ་གོ་མི་ཅིག་ཀུན་མཁྱེན་རིན་པོ་ཆེ་གིས་ང་འབད་བ་ཅིན་མི་བརྩམ་ཟེར་མནོཝ་མས། ད་དཔེར་ན་ང་བཅས་བཟུམ་མའི་གི་བློ་དོག་པོ་ག་ནི་ཡང་མ་ཤེས་མི་ཅིག་གིས་ཏེ་ཀུན་མཁྱེན་རིན་པོ་ཆེ་གི་ཡིག་ཆ་འདི་ཚུ་ལུ་རང་གིས་ག་དེ་དྲག་དྲག་ཅིག་ཏེ་དེ་ནང་ལུ་རྩ་འགེངས་ཏེ་ག་ཅི་མཇལཝ་ད་ལུ་རང་དང་བསྟུན་བསྟུན་མི་གི་གོ་བ་ཅིག་ཏེ་ད་གོ་ནི་འདུག་ཟེར་ཞུ་ནི་ལགས། ཏེ་མ་གོཝ་འདི་མ་པ་ལས་ར་མེན་མས། ད་ཏེ་གཏིང་ཚུགས་པ་སྦེ་ཇི་མ་ཇི་བཞིན་པ་སྦེ་རྟོགས་ཚུགས་ག་ཟེར་བ་ཅིན་ཏེ་དེ་འདི་ག་ཏེ་འོང་ནི། ཏེ་དེ་དང་བསྟུན་མི་གི་རྣམ་པར་དཔྱོད་པ་དང་དེ་དང་བསྟུན་མི་གི་ལེགས་བྱས་ཀྱི་ཚོགས་ཅིག་བསག་དགོ་པས་སྨོ་ལགས། ཨིན་རུང་ད་ང་བཅས་ར་ཀུན་མཁྱེན་རིན་པོ་ཆེ་གི་རྗེས་འཇུག་ཨིན་པ་ཁས་ལེན། ད་ཨ་ནི་གི་ཡིག་ཆ་འདི་གིས་འབད་བ་ཅིན་ད་ཐ་ན་གཞན་འདི་ལུ་ཐུན་བཏང་ནི་ཅིག་ལས་འགོ་བཙུགས་ཏེ་གིས་སྦེ་ཀུན་མཁྱེན་རིན་པོ་ཆེ་གིས་ཏེ་མཛད་བཞག་མི་གི་ཐུན་བཏང་ནི་གི་དཔེ་ཆ་ཅིག་ལས་འགོ་བཙུགས་ཏེ་ཏེ་གཞན་གྱིས་ཨ་ནི་མཛད་མཛད་མི་གི་བརྡ་དང་བསྡུས་བསྡུས་ཨ་ནི་བཟུམ་ཚུ་བཏང་། དེ་བཟུམ་སྦེ་ང་བཅས་ར་དཔེ་ཆ་ལྟ་མི་བཤད་གྲྭ་ཅིག་ནང་འབད་དེ་འབད་ས་ཅིག་རུང་ ཏེ་འགྲེལ་པ་ཀུན་མཁྱེན་རིན་པོ་ཆེ་གིས་མཛད་ནི་ལྷག་ནི་འདི་ལུ་གནམ་མེད་ས་མེད་ཀྱི་སུན་སྣང་སྐྱེས། ཨའོ་དེ་མི་དགོ་ས་ས་ཨི་བདུད་ར་བདུད་པའི་ས་ཟེར་ཨིན་མས། བདུད་རུང་རྒྱལ་རུང་ཏེ་ད་ང་བཅས་འབྲུག་པ་བཀའ་བརྒྱུད་ཀྱི་མི་འདི་ཚུ་གིས་མ་བལྟ་བ་ཅིན་ག་ཟེར་མི་འདི་གིས་བལྟ་ནི་སྨོ། ཀུན་མཁྱེན་རིན་པོ་ཆེ་གིས་ང་བཅས་རྗེས་འཇུག་འདི་ཚུ་གི་ཆེད་དུ་མཛད་མཛདཔ་ཨིན་པས། དེ་གོ་རུང་ང་བཅས་ར་གིས་བལྟ་དགོ། མ་གོ་རུང་ང་བཅས་ར་གིས་བལྟ་དགོ་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ང་བཅས་ར་ཆོ་ག་གི་སྐོར་འབད་ས་ཅིག་རུང་ཀུན་མཁྱེན་རིན་པོ་ཆེ་གིས་མཛད་བཞགཔ་ག་དེམ་ཅིག་འདུག། ད་ཨིན་མས། དེ་བཟུམ་སྦེ་ང་བཅས་ར་སྔགས་ཉམས་ལེན་ནང་འདི་ཏེ་སླབ་ར་མི་དགོ་པས། ད་ཨ་ནི་འདི་ཚུ་ལུ་ཏེ་མི་གོ་ཡང་མི་བྱ་ཡང་ཟེར་མེན་པར་ཞིནམ་ད་ཏེ་རང་གིས་ག་དེ་འབད་ཚུགས་ཚུགས་ཅིག་ཏེ་དེ་ནང་ལུ་རྩ་འགེངས་ཏེ་གིས་སྦེ་ཏེ་སྤྱི་བཏུལ་བསྐྱེད་དེ་གིས་འབད་བ་ཅིན་ཏེ་ད་ང་བཅས་ར་གང་ལ་གོམས་པ་དེ་ལ་མཁས་ཟེར་སྨོ། ཏེ་ད་གོམས་ན་སླ་བར་མི་འགྱུར་བའི། དངོས་དེ་གང་ཡང་ཡོད་མ་ཡིན། དེ་ལྟར་གནས་པའི་མཁས་པ་ལ། བསོད་ནམས་མི་འགྱུར་གང་ཡང་མེད་ཟེར་གསུངས་དོ་བཟུམ་སྦེ་ཏེ་ང་བཅས་ར་གོམས་པ་འདི་ཁག་ཆེ་ཟེར། ཏེ་རྗེས་འཇུག་བསྟན་འཛིན་གྱི་སྐྱེས་བུ་འདི་ཚུ་ལུ་ཏེ་ང་རའི་གི་ཁ་ཐུག་ལས་ཏེ་ང་རའི་གི་ཚོར་སྣང་ཏེ་ང་རའི་གི་ཉམས་མྱོང་ལུ་བརྟེན་ཏེ་གིས་སྦེ་དེ་སྦེ་ཞུ་དོ་ཟེར་ཞུ་ནི། ད་ཨ་ནི་སྦེ་འབད་ཞིནམ་ལས་ཏེ་ཀུན་མཁྱེན་རིན་པོ་ཆེ་གི་སྐུ་ཚེ་གི་མཛད་པ་འདི་ད་ནཱ་ལས་མར་ཆ་ཚང་ཏེ་ང་བཅས་ར་བཤད་དགོ་བཟུམ་ཅིག་འབད་བ་ཅིན་དེ་ལས་ཏེ་ལཱ་ཁག་འདུག་ལགས། ཏེ་ཨིན་རུང་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་གིས་མཛད་བཞག་པའི་གི་ཏེ་གསུང་འབུམ་རིན་པོ་ཆེ་ག་དེམ་ཅིག་ཏེ་བཞུགས་གསུངས་ནུག་སྨོ་ལགས། ཏེ་ལྷག་པར་དུ་ཏེ་ད་ང་བཅས་ར་དབུ་མ་གཞུང་གསུམ་གསལ་བྱེད་ཟེར་མི་འདི་ཚུ་ཏེ་ད་གསོལཝ་བཏབ་མི་ར་ཏེ་ག་སྨོ་ཟེར་བ་ཅིན་ཏེ་མི་ཕམ་བསྟན་པའི་ཉི་མ་ཏེ་ང་ཚུ་གིས་གསོལཝ་བཏབ་སྟེ་གིས་སྦེ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཡབ་ཏེ་མི་ཕམ་བསྟན་པའི་ཉི་མ་གིས་གསོལཝ་བཏབ་སྟེ་གིས་སྦེ་མཛད་མཛདཔ་ཨིན་པས་ལགས། ད་ཨ་ནི་དབུ་མ་གཞུང་གསུམ་གསལ་བྱེད་དེ་ནང་ལུ་ཏེ་གཙོ་བོ་ཁྱད་ཆོས་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་ཏེ་རྗེ་བཙུན་མི་ལ་རས་པ་དབང་ཕྱུག་བཞད་པ་རྡོ་རྗེ་གིས་ཏེ་ང་བཅས་ར་ཏེ་ད་བཀྲ་ཤིས་ཚེ་རིང་མཆེད་ལྔ་ལུ་ཏེ་ངེས་དོན་ལྟ་བའི་གི་མགུར་གསུངས་བཞག་མི་འདི་ཏེ་ཚུར་ལོག་ཤུལ་ཤུལ་ཏེ་ཀུན་མཁྱེན་རིན་པོ་ཆེ་གིས་དཔལ་མགོན་འཕགས་པ་ཀླུ་སྒྲུབ་དང་ཏེ་ཀླུ་སྒྲུབ་ཀྱི་ཏེ་རྩ་བ་ཤེས་རབ་དང་དེ་བཟུམ་སྦེ་ཏེ་ང་བཅས་ར་དཔལ་ལྡན་ཟླ་བ་གྲགས་པའི་གི་དབུ་མ་འཇུག་པ་གཉིས་དང་གཅིག་ཁར་ལྟོ་སྦྱར་ཏེ་གིས་ཏེ་དོན་ལུ་འགལ་བ་ག་ནི་ཡང་མེད་པའི་ཚིག་གི་ཁྱད་པར་ཙམ་ཅིག་མ་གཏོགས་ཅིག་གུ་ཏེ་ངེས་དོན་གྲུབ་པའི་གི་ཤིང་རྟ་རྣམ་པ་གསུམ་ཟེར་ཨིན་མས། ཏེ་ངེས་དོན་གྲུབ་པའི་ཤིང་རྟ་རྣམ་པ་གཉིས་མས། ཏེ་ད་ང་བཅས་ར་མདོ་མཚན་ཉིད་ཐེག་པ་ནང་ལུ་ཏེ་ད་དབུ་མའི་གི་ལྟ་བའི་གི་ཤིང་རྟ་ཆེན་པོ་དཔལ་མགོན་འཕགས་པ་ཀླུ་སྒྲུབ། གསང་སྔགས་རྡོ་རྗེ་ཐེག་པ་ནང་ལུ་ངེས་དོན་གྲུབ་པའི་ཤིང་རྟ་ཆེན་པོ་དཔལ་བཞད་པ་རྡོ་རྗེ་ཟེར། ཏེ་ཨ་ནི་སྦེ་ཏེ་དེ་གསོལ་བ་བཏབ་པ་པོ་འདི་ཏེ་ང་བཅས་ར་གི་ཏེ་ད་སྐྱབས་མགོན་ངག་དབང་རྣམ་རྒྱལ་གྱི་ཡབ་ཧེ་རུ་ཀ་སྐུ་དངོས་ཏེ་ད་མི་ཕམ་བསྟན་པའི་ཉི་མ་གིས་གསོལ་བ་བཏབ་པའི་གི་ངོ་ནང་ལུ་ཏེ་དེ་སྦེ་མཛད་མཛདཔ་ཨིན་པས་ལགས། ད་ཨ་ནི་གི་བཟུམ་སྦེ་ཏེ་ང་བཅས་ར་ཏེ་ད་ཀུན་མཁྱེན་རིན་པོ་ཆེ་གི་གསུང་ད་ག་ཅི་གི་ཐད་ལས་འབད་ས་ཅིག་རུང་ཀུན་མཁྱེན་རིན་པོ་ཆེ་གི་གསུང་ནང་ལུ་མ་ཚངམ་ག་ནི་ཡང་མིན་ནུག་པ། ང་བཅས་ར་གིས་དེ་སྦེ་འབད་བ་ཅིན་ད་ཨ་ནི་ཚུ་ཅིག་ཏེ་ང་བཅས་ཀྱིས་ཏེ་ཐུགས་ཁར་བཞག་སྟེ་གིས་ཏེ་མཛད་ཚུགས་པ་ཅིན་དེ་ལས་ཏེ་ཨ་ཙི་ཙི་ཏེ་ད་ང་བཅས་ཀྱི་འབྲུག་པ་བཀའ་བརྒྱུད་ཟེར་མི་གི་ད་མིང་དང་དོན་མཐུན་པ་ཅིག་མིང་དོན་མཐུན་པ་ཅིག་འགྱོ་དགོ་པ་ཅིན་ཏེ་ད་བཤད་སྒྲུབ་འཁོར་ལོ་གཉིས་ཀྱི་སྒོ་ལས་འགྱོ་དགོ་པས། བཤད་སྒྲུབ་འཁོར་ལོ་གཉིས་ཀྱི་ནང་ལས་རུང་ག་ཏེ་ར་འབད་ས་ཅིག་རུང་རང་རང་སོ་སོ་གི་ཡིག་ཆ་གཙོ་བོ་བཏོན་ཏེ་གིས་སྦེ་ཐ་ན་དགེ་ལུགས་ནང་ལུ་གདན་ས་གསུམ་མས། སེ་འབྲས་དགའ་གསུམ། ཆ་མཉམ་ར་རྗེ་རིན་པོ་ཆེ་གི་རྗེས་འཇུག་ཨིན། ཨིན་རུང་ཁོང་ར་ནང་འཁོད་ནང་གི་ཡིག་ཆ་དཔེར་ན་ལུ་སེ་ར་འབད་བ་ཅིན་སེ་ར་རྗེ་བཙུན་གྱི་ཡིག་ཆ་ཟེར། དེ་ལས་འབྲས་སྤུངས་ལུ་འབད་བ་ཅིན་པཎ་ཆེན་བསོད་ནམས་རྒྱ་མཚོ་གི་ཡིག་ཆ་ཟེར་སྨོ་ཤིག་ལགས། དེ་བཟུམ་སྦེ་ག་ཅི་ལོ་པཎ་ཆེན་བསོད་ནམས་ག་ཅི་ན་ཨིན་ཏེ་བསོད་ནམས་རྒྱ་མཚོ་ར་ཨིན་ན། དེ་བཟུམ་སྦེ་ང་བཅས་ར་ཕར་ག་ཅི་ལོ་རུང་དགའ་ལྡན་ལུ་བཟུམ་ཅིག་འབད་བ་ཅིན་ཏེ་ཤར་རྩེ་བྱང་རྩེ་ཟེར་ཕྱེ་ནང་ལུ་དེ་ནང་ལུ་ཏེ་ལ་ལུ་ཅིག་གིས་ཏེ་ད་རྗེ་འཇམ་དབྱངས་བཞད་པ་གི་ཡིག་ཆ་གཙོ་བོ་བཏོན་ཏེ་བཏང་མི་ད་ཁོང་ར་རྗེ་རིན་པོ་ཆེ་གི་སློབ་མ་ཅིག་ཨིན་ཏེ་འབད་ས་ཅིག་རུང་རྗེས་འཇུག་ཅིག་ཨིན་ཏེ་འབད་ས་ཅིག་རུང་ནང་གསེས་ལུ་ཁོང་རའི་གི་ཡིག་ཆ་ལུ་ད་ཨ་ནེམ་ཅིག་རང་རང་སོ་སོ་གི་གདན་ས་གི་ཏེ་ཡིག་ཆ་ཨ་ནི་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ང་བཅས་ར་བཀའ་བརྒྱུད་ཟེར་མི་འདི་སྤྱིར་བཏང་ག་ཡང་ཅོག་ར་འཐད། ཏེ་ད་དྭགས་པོ་ལྷ་རྗེ་ལས་མར་སྦེ་གྱེས་གྱེས་པའི་གི་གཙང་ས་ཨིན་མས། ཆེ་བ་བཞི་ཨིན་རུང་ཆུང་བ་བརྒྱད་ཀྱི་ཐ་སྙད་བཞག་རུང་མ་བཞག་རུང་ཨིན་རུང་ང་བཅས་ར་འབྲུག་པ་བཀའ་བརྒྱུད་ཟེར་བའི་སྐབས་འདི་ལུ་འབྲུག་པ་བཀའ་བརྒྱུད་ནང་ལུ་ལྟ་སྒོམ་སྤྱོད་གསུམ་ཉམས་ལེན་དང་བཅས་པ་ཆ་ཚང་སྟོན་མི་གི་ཡིག་ཆ་སྔོན་བྱོན་གྱི་རྒྱལ་བ་གོང་མ་ལྷག་པར་དུ་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་མཛད་དེ་ཡོད། ཨ་ནི་ལུ་ག་དེ་དྲག་དྲག་ཏེ་ང་བཅས་ར་གིས་སྒྲིག་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ད་རེས་ནངས་པ་ཤེས་མེད་གནམ་མེད་ས་མེད་མེད། ཏེ་ཤེས་མི་གིས་འབད་དེ་འབད་ས་ཅིག་རུང་ཏེ་ག་དེམ་ཅིག་འཇམ་འཇམ་གྱི་ཡིག་ཆ་འཚོལ་ཏེ་གིས་སྦེ་ཡིག་ཆ་ཨ་ནི་དྲག་པ་ཨ་ནི་འཇམ་མེད་པ་ཟེར། ང་བཅས་ར་ཉན་མི་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཨའོ་ཀུན་མཁྱེན་གྱིས་འདི་ང་བཅས་ཀྱིས་མི་གོ་ཡི་ཟེར་མི་བྱ་ཡི་ཟེར། ད་ཨ་ནི་སྦེ་ཏེ་འགྱིབ་བཅུ་དགུ་ར་མ་ཚུགསཔ་ལས་ཕར་བྱོག་ལྷག་ར་མ་བལྟཝ་ལས་ཏེ་ཐང་བཏང་བཞག་པའི་སྒོ་ལས་ཏེ་ད་རང་ལུགས་ཟེར་མི་འདི་ཚུགས་ཐུབ་པ་གནས་ཚུགས་པ་ལུ་གནམ་མེད་ས་མེད་ཀྱི་ལཱ་ཁག་ཨིན་མས། དེ་འབད་ནི་འདི་གིས་ཏེ་ང་རའི་གི་ཁ་ཐུག་ལས་ང་བཟུམ་ཅིག་འབད་བ་ཅིན་ང་ཀུན་མཁྱེན་རིན་པོ་ཆེ་ལུ་དད་པ་ཡོད། ཁོ་གི་ཡིག་ཆ་ལུ་དད་པ་ཡོད། སྤྲོ་བ་ཡོད་ལགས། ཀུན་མཁྱེན་རིན་པོ་ཆེ་གི་ཡིག་ཆ་གི་དགོངས་པ་ང་གིས་འགྲེལ་ཚུགས་ག་ཟེར་བ་ཅིན་འགྲེལ་མི་ཚུགས་ཟེར་ཞུ་ནི། དེ་འབདཝ་ད་འགྲེལ་མི་ཚུགས་པས་མི་གོ་ཡི་ཟེར་བཞག་ནི་ཡོད་ག་ཟེར་བ་ཅིན་མེད། ང་ར་གིས་ག་དེ་ཚུགས་ཚུགས་ཀུན་མཁྱེན་གྱི་ཡིག་ཆ་གི་ཐོག་ལུ་ཏེ་ཡང་ནས་ཡང་དུ་ཨོ་ད་ཚེ་ད་རེས་ལུ་ང་གིས་དེ་བཟུམ་མའི་དགོངས་པ་ཅིག་རྟོགས་མ་ཚུགས་ས་ཅིག་རུང་ནམ་ཅིག་གི་ཚེ་དེ་གི་དགོངས་པ་ཇི་བཞིན་པ་ཅིག་རྟོགས་ཚུགས་པ་ཅིག་འོང་ནི་ཡོད་སྨོན་ལམ་བཏབ་པའི་གི་སྒོ་ལས་ཏེ་ང་ར་གིས་ག་དེ་དྲག་དྲག་ཏེ་ད་ལྟོ་ནཱ་ རྣམ་ཐར་ཀུན་ཏུ་བཟང་མོའི་ཟློས་གར་བཟུམ་ཅིག་འབད་རུང་ཕྱེད་ཀ་ཡང་མི་གོ་ཡ་ལགས། མ་གོ་རུང་ད་ང་བཟུམ་ཅིག་མ་གོ་མི་ང་བཟུམ་ཅིག་མ་གོ་མི་ཡོདཔ་འོང་མནོ་སྟེ་གིས་སྦེ་ཏེ་ང་ར་གིས་ག་ཤེས་གོ་ཤེས་བཤད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་དོ།